ཡ་ལགས་སོ། སྐུ་གཟུགས་བཟང་པོ་ལགས། ད་སྡེ་སྲིད་ཁྲི་རབས་རིམ་བྱོན་གྱི་རྟོགས་བརྗོད་གསན་ཏེ་བཞུགས་མི་ག་ར་ལུ་ལགས། ད་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་36པ་སྦེ་བྱོན་མི་འདི་གི་རྟོགས་བརྗོད་ཅིག་ཞུ་ནི་ལགས། ད་འདི་ཏེ་ཁ་ཙ་ཁ་ཉིནམ་ཡང་ལྟག་ལས་ཞུ་ཡི། འབྲུག་གི་སྡེ་སྲིད་ཁྲི་རབས་36པ་སྦེ་བྱོན་མི་འདི་ཏེ་སྡེ་ཟུར་ཆོས་ཀྱི་རྒྱལ་མཚན་འདི་ཨིན་ལགས། སྡེ་ཟུར་ཆོས་ཀྱི་རྒྱལ་མཚན་འདི་ཏེ་ཡང་ལྟག་ལས་ཏེ་སྡེ་སྲིད་ཚར་གཅིག་མཛད་ཅི་སྨོ་ཤིག་ལགས། ད་ད་ལྟོ་ནཱ་36པ་ནང་ལུ་ཏེ་ཁོ་བྱོན་ཏེ་སྦེ་ཏེ་ཁོ་གི་ལོ་རྒྱུས་ཅིག་ཞུ་ནི་འབད་དོ་ཟེར་ཞུ་ནི་ལགས། ད་སྡེ་པའི་ཁྲི་ཐོག་ལུ་བྱོན་མི་གི་སྡེ་སྲིད་ཁྲི་རབས་36པ་འདི་ཡང་ཁ་ཙ་ཁ་ཉིནམ་ལྟག་ལས་ཞུ་མི་གི་སྡེ་སྲིད་ཁྲི་རབས་33པ་སྦེ་བྱོན་མི་གི་ཏེ་ཐིམ་རྫོང་པ་ཕུག་རྒྱལ་ཟེར་ཆུང་ཀུ་ཁ་གི་མཚན། ལོག་ཤུལ་ལས་དགེ་སློང་ནང་འཛུལ་སོངམ་ད་ཆོས་མིང་ཆོས་ཀྱི་རྒྱལ་མཚན་ཟེར་ཞུ་མི་འདི་ར་ཨིན་ལགས། ཏེ་ཁོ་སྡེ་སྲིད་ཀྱི་ཁྲི་ཐོག་ལུ་ལན་ཐེངས་གཉིས་བྱོན་ནུག། དང་པ་འདི་སྡེ་སྲིད་ཁྲི་རབས་33པ་སྦེ་བྱོན་ནུག། ཏེ་ད་ལྟོ་ནཱ་36པ་ནང་ལུ་ཞུ་དོ་ལགས། ཨ་ནི་འབདཝ་ད་བར་ན་ལུ་ཏེ་སྡེ་སྲིད་ཁྲི་རབས་གསུམ་ཡར་སོང་ནུག། ཏེ་མི་དབང་ཆོས་ཀྱི་རྒྱལ་མཚན་མཆོག་འདི་ཏེ་སྡེ་སྲིད་ལན་ཐེངས་གཉིས་པ་མཛད་དེ་སྦེ་ཏེ་ཁོང་གི་མཛད་པ་འདི་ཏེ་ཁ་ཙ་ཁ་ཉིནམ་ལས་ཞུ་ཚར་ཡི་སྨོ་ཤིག་ལགས། སྡེ་སྲིད་ཁྲི་རབས་དང་པ་མཛད་པའི་སྐབས་དེ་ལུ་ཁྲི་རབས་དང་པ་འདི་33པ་སྦེ་བྱོནམ་ད་ཨིན་པས་ལགས། ཧེ་མ་སྤྱི་ལོ་1822ལས་1831ཚུན་ཚོད་ལུ་ལོ་ངོ་ཏེ་ཡོདཔ་ཅིག་བཅུ་ཕྲག་གཅིག་གི་རྩིས་ལོ་ངོ་དགུ་ལྷགཔ་ཅིག་ཏེ་ཧེ་མ་སྡེ་སྲིད་ཁྲི་རབས་33པ་སྦེ་བྱོནམ་ད་སྡེ་པའི་ཁྲི་ལུ་བཞུགས་ནུག་ཟེར་ཞུ་ནི། ད་སྡེ་སྲིད་ཁྲི་རབས་33པ་སྦེ་མཛད་པའི་གི་ཏེ་ཤུལ་མ་ལུ་ཀྲོང་གསར་དཔོན་སློབ་རྡོ་རྗེ་རྣམ་རྒྱལ་གྱི་ངོ་རྒོལ་ཏེ་གནམ་མེད་ས་མེད་ཟིང་འཁྲུག་ནང་འཁྲུག་སློང་སྟེ་སྦེ་ཁོ་རྡོ་རྗེ་རྣམ་རྒྱལ་འདི་སྡེ་པའི་ཁྲི་ལུ་བྱོན་ནི་གི་དོན་ལུ་སྡེ་སྲིད་ཁྲི་རབས་33པ་གི་ཁྲི་ཐོག་ལས་ཁོ་ར་གི་ཁྲི་ལས་ཟུར་ཏེ་སྦེ་དགོངས་ཞུ་མཛད་དེ་སྦེ་བཞུགས་གནང་ནུག། དེ་ལུ་སྡེ་སྲིད་ཁྲི་ཐོག་རྡོ་རྗེ་རྣམ་རྒྱལ་གྱིས་དོ་རུང་ར་ནང་འཁྲུག་སློངམ་ད་ལུ་རྗེ་མཁན་ཁྲི་ཟུར་གཉིས་དང་ཏེ་སྡེ་སྐུ་བགྲེས་བསྟན་འཛིན་འབྲུག་གྲགས་ཀྱིས་སྦེ་ཏེ་ཆིངས་འགྲིག་བཟོ་སྟེ་སྦེ་མཐུན་ལམ་བཟོ་སྟེ་བར་འགྲིག་བཟོ་སྟེ་ཐུགས་སྣང་དག་པའི་གི་ཏེ་ཐོག་ལས་སྦེ་འབད་ཞིན་ན་ལུ་བཞུགས་ས་ཡང་ཐིམ་ཕུག་དབང་འདུས་རྩེ་ལུ་ར་ཏེ་བཞུགས་ཆོགཔ་སྦེ་དེ་སྦེ་བཞུགས་ཏེ་སྦེ་བཞུགས་བཞུགས་པ་ར་ཏེ་ད་ལྟོ་ཏེ་ནཱ་སྡེ་སྲིད་36པ་གི་ཏེ་ཁྲི་ལུ་མངའ་གསོལ་བའི་གི་ཏེ་མཛད་བྱ་འདི་ཚུ་ཞུ་ནི་ལགས། ཏེ་ལོག་སྡེ་སྲིད་ཁྲི་རབས་ལན་ཐེངས་གཉིས་པ་སྦེ་བྱོནམ་ད་ལུ་1835གནམ་ལོ་ཤིང་ལུག་ལོ་ཡི་གི་གསོལ་ཐབ་འདི་ནཱ་ཐིམ་ཕུག་ལུ་བཞུགསཔ་ད་ལུ་ཏེ་དེ་སྒང་མི་དབང་སྡེ་སྲིད་ཏེ་ཨ་ཐང་འཕྲིན་ལས་མཆོག་འདི་ཏེ་སྐུ་ལུ་སྙུང་གཞི་ཏེ་གནམ་མེད་ས་མེད་ཐེབས་ཏེ་སྦེ་སྡེ་སྲིད་ཀྱི་ཁྲི་ཐོག་ལུ་དགོངས་པ་རྫོགས་སོངམ་ལས་བརྟེན་སྡེ་སྲིད་ཁྲི་ཟུར་པ་ཆོས་ཀྱི་རྒྱལ་མཚན་འདི་དབང་འདུས་རྩེ་ལུ་བཞུགས་བཞུགས་པ་ར་ཏེ་ཡར་ལས་ཏེ་གསོལ་ཐབ་ཞུ་སྟེ་སྦེ་བླ་མ་དགེ་འདུན་པ་དང་གཞུང་ལྷན་རྒྱས་འདི་ཚུ་གིས་ཏེ་ལོག་སྟེ་ར་སྡེ་སྲིད་ཁྲི་རབས་36པའི་གི་ཏེ་ཁྲི་ཐོག་ལུ་ཏེ་ཁྲི་མངའ་གསོལ་ཞུ་ནུག། ཨ་ནི་འབད་ནི་འདི་གིས་སྡེ་སྲིད་ཀྱི་ཁྲི་ལུ་ལན་ཐེངས་གཉིས་ཏེ་དེ་སྦེ་བྱོན་ནུག་ཟེར་ཞུ་ནི། དེ་ལས་ཏེ་སྤྱི་ལོ་འབད་བ་ཅིན་1836གནམ་ལོ་ཤིང་སྤྲེལ་གྱི་ལོ་དེ་ལུ་མཁན་ཆེན་ཁྲི་རབས་24པ་ཆོས་ཀྱི་རྒྱལ་མཚན་གྱིས་ཏེ་དེ་སྒང་མཁན་པོ་གི་ཁྲི་ཐོག་ལུ་ཏེ་དགོངས་པ་རྫོགས་སོངམ་ལས་བརྟེན་ཏེ་མི་རྗེ་སྡེ་སྲིད་མཆོག་འདི་དང་གྲྭ་ས་དམངས་དེ་ལས་རྗེ་ཤེས་རབ་རྒྱལ་མཚན་མཆོག་མཁན་ཆེན་ཁྲི་རབས་25པ་སྦེ་བྱོན་མི་ཆོས་ཀྱི་ཏེ་ཁྲི་འདི་ལུ་ཏེ་དཔལ་ལྡན་འབྲུག་པའི་ཆོས་ཀྱི་ཁྲི་ལུ་མངའ་གསོལ་ཞུ་ནུག་ཟེར་ཨིན་མས་ལགས། མཁན་པོ་ཆ་ཁྱབ་ཀྱིས་སྦེ་འབད་ཞིན་ན་རྗེ་མཁན་པོ་ཆ་ཁྱབ་ཀྱིས། དེ་སྒང་ཏེ་ཀེབ་ཊེན་བོ་གི་ལ་ཟེར་མི་འདི་དང་ཀེབ་ཊེན་པེལ་བ་ཊན་ཟེར་མི་འདི་གི་ལོ་རྒྱུས་ཅིག་འདུག་ལགས། འདི་ཚུ་རྒྱ་གར་གྱི་མི་རིགས་འདི་ཚུ་གི་ལོ་རྒྱུས་ཨིན་མས་ལགས། དུས་སྐབས་དེ་ནང་ལུ་ཏེ་འབྲུག་མི་འདི་ཚུ་གིས་རྒྱ་གར་ནང་ལུ་ཏེ་ད་ས་གནས་གཉིས་འདུག་པ་ལགས། ད་ལྟོ་ཞུ་མི་འདི་གི་རྒྱ་གར་གྱི་ལོ་རྒྱུས་ཨིན་མས་པ་སྨོ་ཤིག་ལགས། ཀེབ་ཊེན་ཏེ་བོ་གིལ་ཟེར་མི་འདི་དང་ཀེབ་ཊེན་པེ་བར་ཊན་ཟེར་མི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་གཉིས་ནང་ལུ་ཏེ་དེ་སྒང་འཕྲོག་བཅོམ་འདི་ཚུ་འབད་བའི་གི་ལོ་རྒྱུས་ཨིན་མས་ལགས། གཅིག་གིས་གཅིག་ལུ་དབང་ཆ་བཙོང་བཙོང་མི་གི་ལོ་རྒྱུས། ཏེ་རྒྱ་གར་གྱི་མི་སེར་ལེ་ཤ་ཅིག་ཏེ་ང་བཅས་ར་བཟུང་སྟེ་སྦེ་ཏེ་འབྲུག་གི་ས་ཁོངས་ནང་ན་ལུ་ཏེ་དེ་སྦེ་ཡོད་ནི་འདི་གིས་རྒྱ་གར་གཞུང་གིས་ཀེབ་ཊེན་བོ་གིལ་ཟེར་མི་འདི་དང་ཏེ་འབྲུག་ལུ་ཁ་སླབ་པར་བཏངམ་ད་ལུ་ཏེ་དེ་ཝ་གུ་རི་གི་རྫོང་དཔོན་ཏེ་མར་རྒྱ་གར་གྱི་ས་གནས་ཀྱི་མིང་ཨིན་མས་ལགས། དེ་ཝ་གུ་རི་གི་རྫོང་དཔོན་ཏེ་ད་གཅིག་ཁར་སྦེ་འབད་ཞིན་ན་ཏེ་དམག་འཁྲུག་ལོང་སྟེ་སྦེ་བྱེལཝ་ལོང་སྟེ་སྦེ་ཏེ་ཨ་ནི་སྦེ་འབདཝ་ད་ལུ་དེ་སྒང་ ཏེ་ཕྱི་གླིང་པའི་གི་ལག་པར་ཏེ་ཚར་གཅིག་ཤོར་སོ་ཡི་ཟེར་ཨིན་མས་ལགས། རྒྱ་གར་དང་འབྲུག་གི་བར་ན་ལས་ལགས། ཏེ་དེ་གི་དུས་ཚོད་དེ་ནང་ལུ་སྡེ་སྲིད་ཆོས་ཀྱི་རྒྱལ་མཚན་དེ་གིས་ཏེ་འབྲུག་གི་ལྷོ་མཚམས་ཀྱི་མི་སེར་ཏེ་ཚུ་གི་ཁ་ཐུག་ལས་སྦེ་འབད་ཞིན་ན་རྒྱ་གར་མི་སེར་གྱི་ཏེ་གི་དོན་ལུ་ཏེ་དབང་བཙོང་དང་ཅ་ཆས་འཕྲོག་བཅོམ་ཏེ་མི་བང་ཆེན་དབང་ཆེན་བཙོང་སྟེ་སྦེ་བང་བཙོང་མི་དེ་ཚུ་ས་ཁྲལ་ཆད་ལུས་ཏེ་སྦེ་བཞག་མི་དེ་ཚུ་ཏེ་སྡེབ་ལུ་ཏེ་རྒྱུ་ཆེན་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་འབྲུག་གཞུང་གི་ཏེ་སྡེབ་ལུ་རྒྱུ་དང་ཆ་མེདཔ་མས་ལགས། དེ་འབད་ནི་དེ་གིས་ས་ཁྲལ་ཆད་དེ་ཚུ་དྲོ་པ་ར་གསེར་གྱི་རྫོང་དཔོན་ཟེར་མི་དེ་ཚུ་གིས་མར་རྒྱ་གར་གྱི་ས་གནས་ནང་གི་ཏེ་ཁོང་གི་རྫོང་ཁག་དེ་ཚུ་གི་འགོ་དཔོན་དེ་ཚུ་གིས་ཨིན་མས་ལགས། ཏེ་ཕུལ་དགོ་པས་སླབ་སྟེ་ཡོད་ནི་དེ་གིས་ཏེ་བ་ས་དྲོ་པ་ར་ཟེར་མི་དེ་ལོག་སྟེ་ར་ཏེ་འབྲུག་པ་ལུ་རྩིས་སྤྲོད་དགོ་པས་ཏེ་ཡི་གུ་བྲིས་ཏེ་སྦེ་བཏང་ནུག་ཟེར་ཨིན་མས། དེ་ལས་ཏེ་ཕྱི་གླིངཔ་གཞུང་གིས་སྦེ་འབད་ཞིན་ན་བ་ས་དྲོ་པ་ར་དང་འབྲུག་ལུ་སྤྲོད་དགོ་པའི་གི་བཀའ་ཤོག་གནང་སྟེ་འབད་ས་ཅི་རུང་བཀའ་ཤོག་དེ་ཚུ་ས་མཚམས་ལས་ཏེ་ཡར་ཐོན་མ་ཚུགས་པར་སྦེ་ས་མཚམས་ནང་ལུ་ཐོགས་ཏེ་ལུས་ཏེ་སྦེ་འབད་ཞིན་ན་སྡེ་སྲིད་མཆོག་དེ་གི་ཕྱག་ལུ་ཏེ་འགྱོ་མ་ཚུགས་པས་ཟེར་ཨིན་མས། དེ་ལས་སྤྱི་ལོ་འབད་བ་ཅིན་1837ལུ་ཕོག་དོ་མས་ལགས། གནམ་ལོ་མེ་བྱ་གི་ལོ་དེ་ལུ་རྒྱ་གར་གཞུང་གིས་ཨ་སམ་དྲོ་པ་ར་གི་ཏེ་མི་དེ་ཚུ་ཏེ་རྒྱ་གཞུང་གི་ས་ཁོངས་ཁོང་གི་ཁོངས་སུ་ལུ་བཞག་སྟེ་སྦེ་འབད་ཞིན་ན་ས་རིན་དེ་ལོ་ལྟར་ཏེ་རྒྱ་གར་གྱི་ཏི་རུ་ཏེ་སྟོང་ཕྲག་10་རེ་འབྲུག་གཞུང་ལུ་ཕུལ་ནི་གི་ཏེ་ཁ་སླབ་པ་ཀེབ་ཊེན་པེ་ཝར་ཊན་ཟེར་མི་དེ་དང་ཏེ་ཝང་གོ་རི་ཟེར་མི་དེ་ཏེ་ཨ་ནི་ཁོང་གཉིས་བརྒྱུད་དེ་སྦེ་འབད་ཞིན་ན་ཏེ་འབྲུག་ལུ་བཏང་སྟེ་སྦེ་ཏེ་བླ་མ་ཁྲི་པ་དེ་སྒང་ཞབས་དྲུང་འཇིགས་མེད་ནོར་བུ་བཞུགས་བཞུགསཔ་ཨིན་དོ་མས་ལགས། ཞབས་དྲུང་འཇིགས་མེད་ནོར་བུ་ཏེ་དེ་སྒང་དགུང་ལོ་ཡང་བདུན་སྦེ་བཞེས་ཏེ་སྦེ་བཞུགས་དོ་མས། ཆུང་ཀུ་ཨིན་མས་ལགས། ཏེ་ཨ་ནི་སྦེ་བཞུགས་མི་དེ་དང་སྡེ་སྲིད་ཆོས་ཀྱི་རྒྱལ་མཚན་དེ་ལས་རྫོང་དཔོན་དེ་ཚུ་གིས་ཏེ་བཏུབ་པའི་གི་ངོས་ལེན་གནང་སྟེ་འབད་ས་ཅི་རུང་ཁ་བཟེད་དེ་གནང་ས་ཅི་རུང་དེ་སྒང་ཀྲོང་གསར་དཔོན་སློབ་ཀྱིས་ཏེ་ངོས་ལེན་མ་བཏུབ་པར་སྦེ་ངོས་ལེན་མ་འབད་བར་སྦེ་ཏེ་དོན་དག་མ་གྲུབ་པར་ལུས་སོ་ནུག་ཟེར་ཨིན་མས་ལགས། དེ་སྒང་ཀྲོང་གསར་དཔོན་སློབ་འདི་ཏེ་ག་ཨིན་ན་མ་ཤེས། མཚན་ཡང་མ་བཀོད་པས་ལགས། ཏེ་དུས་ཚོད་འདི་འབད་བ་ཅིན་ཏེ་དོ་རུང་སྤྱི་ལོ་1838ལུ་གནམ་ལོ་ས་ཁྱི་ལོ་ཡི་གི་དགེ་འདུན་གསོལ་ཐབ་ཏེ་སྤུ་ན་ཁ་ལུ་བཞུགསཔ་ད་ལུ་དེ་སྒང་མོང་སྒར་གཞོང་སྒར་ཨིན་མས་ལགས། ཏེ་གཞོང་སྒར་རྫོང་དཔོན་ལྕགས་པ་སངས་རྒྱས་ཟེར་མི་དེ་གིས་གཞུང་ལུ་ངོ་ལོག་པའི་གི་དམག་དཔུང་ཏེ་གཞུང་ལུ་ངོ་ལོག་སྟེ་སྦེ་ཏེ་དམག་དཔུང་དེ་ཚུ་སྤུ་ན་ཁ་ལུ་བཏང་སྟེ་སྦེ་སྤུ་ན་ཁ་ལྷོད་དེ་ཟླཝ་དང་པའི་གི་ཆོ་འཕྲུལ་ཟླ་བའི་ཚེས་15་ཡར་ཚེས་ལུ་ར་ཏེ་ནུབ་མོ་ར་སྤུ་ན་ཁ་གི་རྫོང་ཏེ་ཚར་གཅིག་ཁོང་གིས་འཕྱོག་ཅི་ཟེར་ཨིན་མས་ལགས། དེ་སྦེ་འཕྱོག་ཅིཝ་ལས་བརྟེན་ཏེ་སྦེ་སྡེ་སྲིད་མཆོག་འདི་རྗེ་ཤེས་རབ་རྒྱལ་མཚན་གྱི་གཟིམ་ཅུང་ནང་ལུ་སྲོག་སྐྱབས་ཞུ་བར་བྱོན་ཏེ་སྦེ་སྡེ་པའི་གི་ཁྲི་ལས་དོ་རུང་ཟུར་བཞུགས་དགོཔ་མཛད་དགོཔ་བྱུང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྡེ་སྲིད་ཁྲི་རབས་34པ་ཆོས་ཀྱི་རྒྱལ་མཚན་མཆོག་འདི་ཏེ་34པ་ཟེར་དེ་མེན། དགོངསམ་མ་ཁྲེལ། 36པ་འདི་ཨིན་ས་ལགས། 36པ་ཆོས་ཀྱི་རྒྱལ་མཚན་འདི་ ཏེ་གཞོང་སྒར་རྫོང་དཔོན་ལྕགས་པ་སངས་རྒྱས་ཀྱིས་སྡེ་པའི་གི་ཁྲི་ལས་ཕབ་པའི་གི་ཤུལ་ལས་ཏེ་སྡེ་སྲིད་ཆོས་ཀྱི་རྒྱལ་མཚན་སྡེ་ཁྲི་ལན་ཐེངས་གཉིས་པ་སྦེ་བཞུགས་བཞུགས་པ་ར་ཏེ་གཞོང་སྒར་རྫོང་དཔོན་ལྕགས་པ་སངས་རྒྱས་དེ་གིས་ཁོ་སྡེ་པའི་གི་ཁྲི་ལུ་བྱོན་ནི་གི་ཏེ་ལྟོ་ལས་བཙོང་སྟེ་སྦེ་ཏེ་ཁོ་སྡེ་སྲིད་ཆོས་ཀྱི་རྒྱལ་མཚན་ཏེ་སྡེ་པའི་གི་ཁྲི་ལས་ཕབ་པའི་གི་ཤུལ་མ་མཁན་ཆེན་ཁྲི་རབས་25པ་ཤེས་རབ་རྒྱལ་མཚན་ཏེ་སྡེ་སྲིད་ཁྲི་ཟུར་བསྟན་འཛིན་འབྲུག་གྲགས་དེ་ལས་དཔོན་སློབ་ཡོན་ཏན་དེ་ལས་ཐིམ་ཕུ་རྫོང་དཔོན་ཏེ་སྐྱིད་ཚལ་པ་ཟེར་ཏེ་ད་ཐིམ་ཕུ་རྫོང་དཔོན་སྐྱིད་ཚལ་པ་ཟེར་མི་འདི་མས། ལོག་ཤུལ་ལས་ཁོ་ཡང་ཏེ་སྡེ་དཔོན་ར་བྱོན་ཡི་ལགས། ཨ་ནི་འདི་ཚུ་གིས་ཁྲི་འདུམ་མཛད་དེ་སྦེ་འབད་ཞིན་ན་སྤུ་ན་ཁ་གི་རྫོང་གཞིས་འདི་ཏེ་མོང་སྒར་རྫོང་དཔོན་ལྕགས་པ་སངས་རྒྱས་ལུ་རྩིས་སྤྲོད་གནང་སྟེ་སྦེ་འབད་ཞིན་ན་ཏེ་སྡེ་པ་ཆོས་ཀྱི་རྒྱལ་མཚན་འདི་ཁྲི་ལས་ཟུར་ཏེ་སྦེ་སྡེ་པ་ཆོས་ཀྱི་རྒྱལ་མཚན་ལུ་ཉེས་སྐྱོན་ག་ནི་ཡང་མ་ཕོགཔ་སྦེ་ཏེ་སྐུ་སྲོག་བདེ་ཏོག་ཏོ་སྦེ་ར་ཏེ་རྫོང་ནང་ལས་བཏོན་ཏེ་སྦེ་དེ་སྦེ་གནང་ཡི་ཟེར་མས། ཏེ་དེ་གི་ཤུལ་ལས་ཏེ་ཤུལ་མ་ཏེ་དེ་ལས་ཏེ་ཕྲང་སྟེ་སྦེ་དེ་ལས་སྡེ་པའི་གི་ཁྲི་ལས་ཏེ་མར་བབས་ཏེ་སྦེ་ཏེ་དགོན་པ་ལུ་བྱོན་ཏེ་སྦེ་ཏེ་སྐུ་ཚེ་མཇུག་ར་ཏེ་དགོན་པ་ལུ་ཏེ་སྐུ་ཚེ་བདེ་ཏོག་ཏོ་སྦེ་སྐྱོང་སྟེ་སྦེ་བཞུགས་གནང་ཡི་ཟེར་མས། ད་ཨ་ནི་འབདཝ་ད་མི་དབང་སྡེ་སྲིད་36པ་ ཆོས་ཀྱི་རྒྱལ་མཚན་འདི་སྡེ་སྲིད་ཁྲི་རབས་36་པ་མཛད་པའི་གི་དུས་ཡུན་འདི་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་1835 1838 1833 35 31ཟེར་ལེ་ཤ་ཅིག་བཀོད་དེ་ཡོདཔ་མས་ལགས། ཨ་ནི་སྦེ་ཡོད་དེ་འབད་ས་ཅིག་རུང་ཏེ་སྤྱི་ལོ་གི་དབང་དུ་བཏང་པ་ཅིན་1835་གནམ་ལོ་ཤིང་ལུག་ལོ་ཡི་གི་དགེ་འདུན་གསོལ་ཐབ་ཐིམ་ཕུག་ལུ་བཞུགསཔ་ད་སྡེ་ཁྲི་ལན་ཐེངས་གཉིས་པ་བྱོན་ཏེ་སྦེ་1838་གནམ་ལོ་ས་ཁྱི་ལོ་ཡི་གི་གསོལ་ཐབ་སྤུངས་ཐང་ཁ་ལུ་བཞུགས་ཏེ་སྦེ་ཟླཝ་དང་པའི་གི་ཏེ་ཚེས་15་ལུ་ཁྲི་ལས་ཕབ་བཏང་སྟེ་སྦེ་ཡོད་མི་གི་ཏེ་ལོ་ཚིགས་འདི་སྟེང་ཏེ་ཨ་ནི་གུ་ཏེ་ཕོག་སྟེ་སྦེ་འདུག། ཏེ་ཁྲི་ཐོག་ལུ་ལོ་གཉིས་དང་ཟླཝ་བརྒྱད་དེ་ཅིག་བཞུགས་ནི་དེ་གིས་1835་དང་1838་ཟེར་ཏེ་ལོ་གསུམ་མ་ལངམ་ཅིག་ལོ་གཉིས་དང་ཟླཝ་བརྒྱད་ཏེ་ལོ་སྡེ་སྲིད་ལན་ཐེངས་གཉིས་པ་མཛད་པའི་གི་སྐབས་དེ་ལུ་ཨ་ནི་སྦེ་ཏེ་འབྲུག་གི་སྡེ་སྲིད་ཁྲི་རབས་36་པ་སྦེ་ཨ་ནི་སྦེ་བཞུགས་གནང་ནུག་ཟེར་ཞུ་ནི། ལགས་སོ་ལགས། ད་འབྲུག་གི་སྡེ་སྲིད་ཁྲི་རབས་36་པ་སྦེ་བྱོན་མི་ཏེ་སྡེ་སྲིད་ཆོས་ཀྱི་རྒྱལ་མཚན་སྡེ་པའི་གི་ཁྲི་ལུ་ལན་ཐེངས་གཉིས་བྱོནམ་ད་ཏེ་ལན་ཐེངས་གཉིས་པ་དེ་གི་ལོ་རྒྱུས་རྟོགས་བརྗོད་དེ་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས་སོ། བཀའ་དྲིན་ཆེ།